གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་བརྒྱད་པ་བསམ་གཏན་གྱི་ལེའུ་བཤད་པའི་སྐབས། འདི་ལ་ཡང་མཚམས་སྦྱར་བའི་སྒོ་ནས་བསམ་གཏན་སྒོམ་པར་གདམས་པ། དེའི་མི་མཐུན་ཕྱོགས་སྤོང་བ་གཉེན་པོ་སྒོམ་པ། གསུམ་པ་བཤད་པའི་སྐབས་དེ་ལ་ཡང་མཚམས་སྦྱར་ཏེ་སྤྱིར་བསྟན་པ། ཀུན་རྫོབ་བྱང་ཆུབ་ཀྱི་སེམས་སྒོམ་པ། དོན་དམ་བྱང་ཆུབ་ཀྱི་སེམས་སྒོམ་ཚུལ་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་བདག་གཞན་མཉམ་པ་སྒོམ་ཚུལ། བདག་གཞན་བརྗེ་བ་སྒོམ་ཚུལ། ཐུན་མོང་གི་བྱ་བ་བཤད་པ། གཉིས་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་མཚན་ཉིད་བཤད་པ་དང་བྱ་བ་བཤད་པ། བྱ་བ་བཤད་པའི་སྐབས་དེ་ལ་ཡང་བསམ་པ་དང་སྦྱོར་བ། སྦྱོར་བ་བཤད་པའི་སྐབས་དེ་ལ་ཡང་སྦྱོར་བ་སྒྲུབ་ཚུལ་བཤད་པ་དང་སྦྱོར་བའི་སེམས་དབང་དུ་བྱ་བ་ཟེར་རྣམ་པ་གཉིས་ཡོད་ས་ལས། ད་གཉིས་པ་བཤད་པའི་སྐབས་དེ་ལ་ཡང་གཉེན་པོ་དབང་དུ་བྱ་བ་དང་སྤང་བྱ་ལ་མི་མཐུན་པར་ལྟ་བ་དང་གཉེན་པོའི་ཐབས་ལ་མཁས་པར་བྱ་བ་གསུམ་ཡོད་ས་ལས། གསུམ་པ་བཤད་པའི་སྐབས་དེ་ལ་ཡང་མདོར་བསྟན་པ་དང་རྒྱས་པར་བཤད་པ། རྒྱས་པར་བཤད་པའི་སྐབས་དེ་ལ་ཡང་ལུས་ལ་ཞེན་པ་སྤོང་བ་དང་གཞན་དུ་གཟུང་བའི་ཚུལ། དང་པོ་བཤད་པའི་སྐབས་དེ་ལ་ཡང་ཞེན་པའི་གི་ཉེས་དམིགས་དང་ཞེན་པར་མི་རིགས་པ་ཟེར་དོན་ཚན་གཉིས་ཡོད་ས་ལས། ད་ཁ་ཙ་ཁ་ཉིནམ་ང་བཅས་ད་ཞེན་པའི་གི་ཉེས་དམིགས་ཟེར་མི་དེ་གོང་དུ་ཞུ་ཚར་ཡི། ད་ད་རེས་ཀྱི་སྐབས་སུ་བབ་པ་དེ་ད་ཞེན་པར་མི་རིགས་པ་ཟེར་མི་དེ་མར་ཞུ་ནི་ཨིན། ད་ཁ་ཙ་ཁ་ཉིནམ་ང་བཅས་ཨ་ནཱ་གང་ཞིག་ཀུན་ལ་ལྟོས་མེད་པ། དེ་ཡི་ཕུན་ཚོགས་ཟད་མི་ཤེས། དེ་བས་ལུས་ཀྱི་འདོད་པ་ནི། ཕལ་ཆེར་དཀའ་བས་མི་བྱ་སྟེ། གང་ཞིག་ཡིད་འོང་མི་འཛིན་པ། དེ་ནི་དངོས་པོ་བཟང་པོ་ཡིན། ཟེར་ཨ་ནེམ་ཅིག་གི་ནང་ན་ལུ་ད་རང་གི་ལུས་ལུ་ཡང་ཆགས་པ་དང་ཞེན་པ་འབད་ད་འགྱོ་སོང་ཅིག་འབད་བ་ཅིན་དེ་ཉེས་དམིགས་ག་དེ་སྦེ་ཡོདཔ་ཨིན་ན་དང་། དེ་ལས་ཞོར་ལུ་ཡང་ཆོག་ཤེས་དེ་འབད་བ་ཅིན་དེ་ཡོན་ཏན་ག་དེ་སྦེ་ཡོདཔ་ཨིན་ན། ད་ཨ་ནི་གཉིས་ཡོད་ས་ལས་ད་ཨ་ནེམ་ད་ལྟོ་ཤོ་ལོ་ཀ་ཨ་ནེམ་ཅིག་གི་ནང་འཁོད་ནང་ལུ་ད་ཞར་ལ་ཆོག་ཤེས་ཀྱི་ཡོན་ཏན་བསྟན་པ་ཟེར་མི་དེ་ད་ཨ་ནེམ་ཅིག་གིས་སྟོན་ཚརཝ་མས་ལགས། ད་ད་རེས་འདི་སྐབས་སུ་བབ་པ་དེ་ཞེན་པར་མི་རིགས་པ་ཟེར་མི་དེ་བཤད་པའི་སྐབས་ཨིན། འདི་བཤད་པ་འདི་ལུ་ཡང་དམན་པ་དང་ཕན་གནོད་མི་ཤེས་པས་ཞེན་པར་མི་རིགས་པ་ཟེར་མི་དེ། ད་དང་པོ་དམན་པ་ཟེར་མི་དེ། ད་ཞེན་པར་མི་རིགས་པ་ཟེར་ང་ལ་གཙོ་ང་བཅས་རའི་གི་ལུས་ལུ་ཡང་ཆགས་པ་དང་ཞེན་པ་དེ་འབད་མ་བཏུབ་ཨིན། འབད་མ་བཏུབ་པའི་གི་རྒྱུ་མཚན་ག་ཅི་སྨོ་ཟེརཝ་ད་ལུ་ང་བཅས་རའི་གི་ལུས་དེ་ཏེ་ད་རྒྱུ་ནོར་ལོངས་སྤྱོད་ཅིག་ལུ་མནོ་བསམ་བཏང་པ་ཅིན་གནམ་མེད་ས་མེད་ཀྱི་ཐབས་སྐྱོ་དྲགས། ཏེ་གནམ་མེད་ས་མེད་ཀྱི་མ་ཐལཝ་བཟུམ་ཅིག་ཨིན། དེ་འབད་ནི་དེ་གིས་དེ་ལུ་ཡང་ཆགས་པ་དང་ཞེན་པ་འབད་དགོཔ་ག་ནི་མེད་ཟེར་ཨ་ནི་སྟོནམ་མས་ཟེར་ཞུ་ནི་ཨིན་ལགས། ད་འདི་སྟོན་པའི་གི་གཞུང་དེ་ཨ་ནཱ་ལུ་མར་བཏང་ཡི། ཐ་མར་ཐལ་བའི་མཐར་གཏུགས་ཤིང་། མི་གཡོ་གཞན་གྱིས་བསྐྱོད་བྱ་བ། མི་གཙང་གཟུགས་ནི་མི་བཟད་པ། འདི་ལ་ཅི་ཕྱིར་བདག་ཏུ་འཛིན། བསོད་ནམས་ཡང་ནི་ཤི་ཡང་བླའི། བདག་ལ་འཁྲུལ་འཁོར་འདིས་ཅི་བྱ། བོང་སོགས་འདི་ཁྱོད་ཅི་ཡོད་ན། ཀྱི་ཧུད་ང་རྒྱལ་སེལ་མི་བྱེད། ལུས་ཀྱི་ཁ་ཏ་བྱས་པ་ཡིས། དོན་མེད་སྡུག་བསྔལ་ཉེར་བསགས་ནས། རྗེས་སུ་ཆགས་དང་ཁོང་ཁྲོ་བ། ཤིང་ཚོགས་འདི་ལ་ཅི་ཞིག་བྱ། ཟེར་ཨ་ནེམ་ཅིག་གི་ནང་འཁོད་ནང་ལུ་ད་ལུས་ལུ་ཆགས་པ་དང་ཞེན་པ་འབད་མ་བཏུབ་པའི་གི་རྒྱུ་མཚན་མ་དམན་པའི་གི་སྒོ་ནས་ཆགས་པ་དང་ཞེན་པ་འབད་མ་བཏུབ་པའི་སྐོར་དེ་སྟོནམ་མས་ཟེར་ཞུ་ནི། ཡ་ད་དང་པོ་ཐ་མར་ཐལ་བའི་མཐར་གཏུགས་ཤིང་ཟེར། ད་ང་བཅས་ཆ་ཁྱབ་ཀྱིས་ག་ཅི་སླབ་སྨོ་ཟེར་བ་ཅིན་ད་རྒྱུ་ནོར་ལོངས་སྤྱོད་ལུ་དེ་ཆགས་པ་ཞེན་པ་འབད་མ་བཏུབ་ཨིན་པས། དེ་འབདཝ་ད་རང་གི་ལུས་ལུ་དེ་ཆགས་པ་དང་ཞེན་པ་ཅིན་ཆགས་པ་ཞེན་པ་འབད་བ་ཅིན་བཏུབ་མེན་ན་ཟེར་ལན་ཞུཝ་ད་ལུ་ཏེ་རྒྱལ་སྲས་ཆེན་པོ་ཞི་བ་ལྷ་གིས་ཨ་ནི་དེ་གསུང་ལན་གནང་གནངམ་ཨིན། ཐ་མར་ཐལ་བའི་མཐར་གཏུགས་ཟེར། ད་ང་བཅས་ཀྱི་ལུས་ལུ་ཡང་ཆགས་པ་དང་ཞེན་པ་འབད་རུངམ་ཅིག་དང་འབད་བཏུབ་ཅིག་ག་ཅི་ཡང་མེད་ཟེར། ག་ཅི་སྦེ་ཟེརཝ་ད་ལུ་ཐ་མར་ཐལ་བའི་མཐར་གཏུགས་པ་ཟེར་ག་ལས་ ང་བཅས་ར་གི་ལུས་འདི་ཏེ་མར་མཇུག་མཇུག་ལུ་ལྷོདཔ་ད་ལུ་མཐའ་མཇུག་ལུ་ལྷོདཔ་ད་ལུ་ཏེ་ཐལཝ་ལུ་འགྱུར་ཏེ་གི་སྦེ་ཏེ་སྡོད་པའི་སྡོད་པའི་གསུངས། ཐ་མར་ཐལ་བའི་མཐར་གཏུགས་ཟེར་བ་ཅིན་ད་མཐར་གཏུགས་ཟེར་བ་ཅིན་ད་ཐལཝ་ལུ་འགྱུར་འགྱུར་ཡི་གསུངས། མཐའ་མཇུག་ལུ་ཏེ་རང་གི་ལུས་འདི་ད་ཐལཝ་ལུ་མཐར་གཏུགས་ཏེ་གི་སྦེ་ཏེ་འགྱུར་ཏེ་གི་སྦེ་དེ་སྦེ་འགྱོཝ་ཨིན་གསུངས། མི་གཡོ་གཞན་གྱིས་བསྐྱོད་བྱ་བ་ཟེར་ག་ལས། ད་མཇུག་ལུ་མཐའ་མཇུག་ལུ་ལྷོདཔ་ད་ལུ་རང་གི་ལུས་དང་རྣམ་ཤེས་ཁ་བྲལ་འགྱོ་བའི་སྐབས་སུ་ཐ་ན་ལུས་ཁོ་ར་ཁོ་ར་གིས་སྤར་མ་ཚུགས་པར་འབད་ཞིནམ་ལས་ཏེ་མི་གཞན་གྱིས་འབད་ཞིནམ་ལས་ཏེ་ད་བཟུང་། དེ་ལས་ཐུ་སྦེ་འབག་དུར་ཁྲོད་ནང་བསྐྱལ། དེ་ལས་མེ་བཏང་ཨ་ནི་སྦེ་འབད་དགོཔ་ཨིན་གསུངས་མས། མི་གཡོ་གཞན་གྱིས་བསྐྱོད་བྱ་བ། མི་གཡོ་ཟེར་བ་ལུས་ཁོ་ར་ཁོ་ར་ལུ་གཡོ་ཚུགས་པའི་གི་སྤར་ཚུགས་པའི་གི་ནུས་པ་མེན་པར་འབད་ཞིནམ་ལས་དེ་ལས་གཞན་གྱིས་ཐུ་སྟེ་མེ་བཏང་ཐལཝ་ཆགས་སྦེ་དེ་སྦེ་འབད་དགོཔ་ཨིན་གསུངས་མས། མི་གཙང་གཟུགས་ནི་མི་བཟད་པ། འདི་ལ་ཅི་ཕྱིར་བདག་བདེ་འཛིན། ཨ་ནི་མི་གཙང་བའི་གི་གཟུགས་མི་བཟད་པ་ཟེར་ག་ལས་ཏེ་རང་ལུ་ཡང་ངན་སོང་གསུམ་གྱི་སྡུག་བསྔལ་དྲག་པོ་ཅིག་སྦྱིན་པར་བྱེད་པའི་གི་རྒྱུ་མི་གཙང་བའི་གི་གཟུགས་འདི་ལུ་ཡང་ཅི་ཕྱིར་བདག་ཏུ་འཛིན། རྒྱུ་མཚན་ག་ཅི་སྦེ་འདི་ལུ་ཡང་ང་ཡི་ལུས་པོ་ཨིན་ང་ཨིན་ཟེར་བདག་དང་བདག་གིར་འཛིན་པ་ག་ཅི་སྦེ་འབདཝ་སྨོ། དེ་འབད་མ་རུངམ་ཨིན་གསུངས་མས། ཅི་ཕྱིར་འདི་ལ་ཅི་ཕྱིར་བདག་ཏུ་འཛིན། བསོད་ནམས་ཡང་ནི་ཤི་ཡང་བླའི། བདག་ལ་འཁྲུལ་འཁོར་ཅི་ཞིག་བྱ། དེ་ཅི་བྱ། ད་ང་གསོན་པོ་སྦེ་གནས་ཏེ་འབད་སོ་ཅི་རུང་དྲག་གསུངས་མས། ཡང་ཅིན་ཤི་སྟེ་འབད་སོ་ཅི་རུང་དྲག། བདག་ལ་འཁྲུལ་འཁོར་དེ་ཅི་བྱ། ང་ལུ་ཡང་འཁྲུལ་འཁོར་དང་འདྲ་བའི་གི་ལུས་ཀྱི་ལུས་མི་གཙང་བ་འདི་ག་ཅི་འབད་ནི་སྨོ། ཕན་ཐོགས་ག་ཅི་ཡང་མིན་འདུག་གསུངས་མས། བོང་སོགས་འདི་སྐད་སྤྱོད་ཡུལ་ན། ཀྱི་ཧུད་ང་རྒྱལ་སེལ་མི་བྱེད། བོང་སོགས་ཟེར་བ་ཅིན་ས་བོང་འདི་སླབ་པས། ས་གི་བོང་པ། ད་ང་བཅས་ཞིང་འདི་ཚུ་རྨོ་འོངམ་ད་ལུ་ས་བོང་སྦོམ་སྦོམ་སྦེ་འཐོན་ནི་ཡོདཔ་སྨོ། ཨ་ནི་དང་འདྲ་བ། ཨ་ནི་དང་ཁྱད་པར་ག་ཅི་ཡང་མིན་འདུག་གསུངས་མས། བོང་སོགས་འདི་སྐད་སྤྱོད་ཡུལ་ན་ཟེར་ག་ལས། ཨ་ནི་ང་བཅས་རའི་གི་ལུས་འདི་ས་བོང་དང་ཁྱད་པར་ག་ཅི་ཡོདཔ་སྨོ། ཁྱད་པར་ག་ཅི་ཡང་མིན་འདུག་གསུངས་མས། དེ་འབད་ནི་དེ་གིས་ཀྱི་ཧུད་ང་རྒྱལ་སེལ་མི་བྱེད། ཨའི་ག་ཅི་སྦེ་དེ་ལུ་ཡང་ང་རྒྱལ་སེལ་མི་བྱེད་ཟེར་བ་ཅིན་བདག་དང་བདག་གིར་འཛིན་པའི་གི་ང་རྒྱལ་འདི་ག་ཅི་སྦེ་ཕར་མ་སྤངམ་སྨོ་གསུངས་མས། ནམ་ར་འབད་རུང་ང་ཨིན་ང་ཡི་ཨིན་ཟེར་ཨ་ནི་བཟུམ་གྱི་ཆགས་པ་དང་ཞེན་པ་ག་ཅི་སྦེ་འབད་དེ་གི་སྡོདཔ་སྨོ། ཁུངས་ག་ནི་ཡང་མིན་འདུག། ག་ཅི་སྦེ་ཟེརཝ་ད་ལུ་ས་བོང་དང་ཅོག་ར་གཅིག་པས་གསུངས། ཨ་ནི་བཟུམ་གྱི་ལུས་འདི་ལུ་ཡང་དུས་ཨ་རྟག་ར་ད་བདག་དང་བདག་གིར་འཛིན་པ་འབད་དེ་གི་སྦེ་ག་ཅི་འདུག། ཕན་ཐོགས་ག་ཅི་ཡང་མིན་འདུག་གསུངས་མས། ལུས་ཀྱི་ཁ་ཏ་བྱས་པ་ཡིས། དོན་མེད་སྡུག་བསྔལ་ཉེར་བསགས་ནས། ཟེར་ག་ལས། ད་ང་བཅས་ར་སྐྱེ་བའི་གི་དུས་དེ་ནས་བཟུང་སྟེ་མ་ཤི་ཚུན་ཚོད་ཀྱི་རིང་ལུ་ཡང་ནམ་ར་འབད་རུང་ལུས་ཀྱི་ཁ་ཏ་ཟེར་བ་ཅིན་ལུས་ཀྱི་རྒྱབ་རྩ་འབད་ཞིནམ་ལས་ནམ་ར་འབད་རུང་རང་གི་སེམས་འདི་ལུས་ཀྱི་རྒྱབ་ཁ་ལས་འཐེན་ཏེ་གི་སྦེ། ད་རོགས་ཀྱིས་དུམ་གྲ་ཅིག་སླབ་སྟེ་གི་འབད་ས་ཅི་རུང་ཡང་དེ་གི་རྒྱབ་ལུ་འཐེན་ཏེ་གི་སྦེ་ང་ལུ་ག་ཅི་སླབ་སྨོ་ཟེར། ངེ་གི་གཟུགས་ལུ་ཡང་ཁྱོད་ག་ཅི་སྦེ་རྨ་ཤ་རྐྱབ་དགོཔ་སྨོ་ཟེར། ག་ཅི་སྦེ་སྐྱོན་བརྗོད་འབད་དགོཔ་སྨོ་ཟེར། ད་ཨ་ནི་བཟུམ་སྦེ། དེ་བཟུམ་སྦེ་གི་བཟའ་ནི་གྱོན་ནི་ཆུང་ཀུ་ཅིག་ཡོད་དེ་འབད་ས་ཅི་རུང་དེ་ཡང་ཕར་ལུས་ལུ་བྱིན་ཞིནམ་ལས་ཏེ་ནམ་ར་འབད་རུང་ཏེ་ང་བཅས་ར་གི་སེམས་འདི་ལུས་ཀྱི་རྒྱབ་རྩ་འཐེན་ཞིནམ་ལས་སྡོདཔ་མས་པ་སྨོ། ད་ཨ་ནི་སྦེ་ལུས་ཀྱི་ཁ་ཏ་བྱས་པ། ད་ལུས་ཀྱི་རྒྱབ་ཁ་ལས་འཐེན་ཞིནམ་ལས་སྐྱེ་བ་ནས་མ་ཤི་ཚུན་ཚོད་ཀྱི་བར་དུ་ལུ་དོན་མེད་སྡུག་བསྔལ་ཉེར་བསགས་ནས་ཟེར་བ་དོན་དག་ག་ནི་མེད་པ་སྡུག་བསྔལ་གྱི་རྒྱུ་ཉེ་བར་བསགས་ནས། ད་གྲངས་ཁ་མ་ཆོདཔ་ཅིག་བསགས་ཞིནམ་ལས་གསུངས་མས། རྗེས་སུ་ཆགས་དང་ཁོང་ཁྲོ་བ། ཤིང་མཚུངས་དེ་ལ་ཅི་ཞིག་འདྲ་ཟེར་ག་ལས། ད་རང་གི་ལུས་འདི་ལུ་དོན་དག་མེད་པའི་གི་ད་སྡུག་བསྔལ་གྱི་རྒྱུ་ཉེ་བར་བསགས་ཞིནམ་ལས། དེ་ལས་ད་ལུས་ཀྱི་དོན་ལུ་འབད་འོང་མས་པོ། དོན་ངོ་མ་ང་བཅས་ར་གི་ལུས་འདི་ཤིང་དང་ཅོག་ར་གཅིག་པས་གསུངས་མས། ཤིང་མཚུངས་ཟེར། ཤིང་དང་འདྲ་བ་ཅིག་ལུ་ཡང་དེ་ལུ་རྗེས་སུ་ཆགས་པ་ཟེར་བ་ཅིན་རང་གི་ལུས་ལུ་ཡང་ཆགས་པ་འབད། དེ་ལས་རང་ལུ་ལུས་ལུ་ཡང་སླབ་ད་ལུ་ཁོང་ཁྲོ་འབད། ཁོང་ཁྲོ་ཟ། ད་ཨ་ནི་བཟུམ་སྦེ་ཏེ་ཤིང་དང་འདྲ་བའི་གི་ལུས་འདི་ལུ་ཡང་ཆགས་པ་དང་ཞེ་སྡང་འབད་དེ་གི་སྦེ་ག་ཅི་ཕན་ཐོགས་འདུག། ཕན་ཐོགས་ག་ཅི་ཡང་མིན་འདུག་མེན་ན་གསུངས་མས། འོ་ཡ། རྗེས་སུ་ཆགས་དང་ཁོང་ཁྲོ་བ། ཤིང་མཚུངས་དེ་ལ་ཅི་ཞིག་བྱ། ལུས་འདི་ལུ་ཡང་ཆགས་པ། དེ་ལས་གཞན་གྱིས་སླབ་ད་ལུ་ཞེ་སྡང་། ད་ཨ་ནི་ནམ་ར་འབད་རུང་ལུས་ཀྱི་རྒྱབ་ཁ་ལས་འཐེན་ཞིནམ་ལས་ཏེ་དོན་དག་མེད་པའི་གི་ལཱ་ལེ་ཤ་ཅིག་བསགས་ཏེ་གི་སྦེ་ཕན་ཐོགས་ག་ཅི་འདུག། ག་ནི་ཡང་མིན་འདུག་མེན་ན་གསུངས་མས། དེ་འབད་ནི་དེ་གིས་ལུས་ལུ་ཡང་ཆགས་པ་དང་ ཞེན་པ་དེ་འབད་མ་རུངམ་ཨིན། འབད་མ་རུང་བའི་རྒྱུ་མཚན་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལུས་འདི་ཐལཝ་དང་ཅོག་ར་གཅིག། ཡང་ཅིན་ཤིང་དང་ཅོག་ར་གཅིག། ཡང་ཅིན་ས་བོན་དང་ཅོག་ར་གཅིག། དེ་འབད་ནི་དེ་གིས་དེ་ཚུ་ལུ་ཡང་ཆགས་པ་དང་ཞེན་པ་འབད། དེ་གི་རྒྱབ་ལས་འཐེན་ཏེ་གི་སྦེ་ད་དོན་དག་མེད་པའི་གི་སྡུག་བསྔལ་གྱི་རྒྱུ་ལེ་ཤ་བསགས་ཞིནམ་ལས་ག་ཅི་འབད་ནི་སྨོ་གསུངསམ་མས། འོ་ཡ། ད་དམན་པ་ཟེར་མི་དེ་མཇུག་བསྡུ་ཚར་ཡི། ད་གཉིས་པ་ཕན་གནོད་མི་ཤེས་པས་ཞེན་པར་མི་རིགས་པ་ཟེར། ད་ལུས་ཁོ་ར་དེ་བེམ་པོ་ཅིག་ཨིནམ་ལུ་བརྟེན་ཏེ་གི་སྦེ་ལེགས་ཤོམ་ཅིག་འབདཝ་མས་ཟེར་བ་ཅིན་ལེགས་ཤོམ་འབདཝ་ཡང་མི་ཤེས། གནོད་པ་ཅིག་བཀལ་བ་ཅིན་གནོད་པ་བཀལཝ་ཡང་མི་ཤེས། ཕན་པ་དང་གནོད་པ་ག་ཅི་ར་འབད་རུང་ཁོ་ལུ་ཚོར་བ་ག་ནི་ཡང་མེད། ཤིང་དང་ཅོག་ར་གཅིག། དེ་འབད་ནི་དེ་གིས་དེ་ལུ་ཡང་ཆགས་ཞེན་ག་ཅི་སྦེ་འབད་དགོཔ་སྨོ། འབད་མ་རུངམ་ཨིན་གསུངསམ་མས། ད་འདི་སྟོན་པའི་གི་གཞུང་དང་ན་ར་མ། བདག་གིས་འདི་ལྟར་བཅངས་པའམ། བརྒྱ་ཡི་སྲོག་གིས་ཟོས་ཀྱང་རུང་། ཆགས་མེད་ཞེ་སྡང་ཡོད་མིན་ན། ཅི་སྟེ་དེ་ལ་ཆགས་པར་བྱེད། གང་ཞིག་སྨོད་པས་ཁྲོ་བ་དང་། གང་ཞིག་བསྟོད་པས་མགུ་འགྱུར་བ། གལ་ཏེ་དེ་ཉིད་ཤེས་མེད་ན། བདག་གིས་གང་གིས་ངལ་བ་བྱས། གང་ཞིག་ལུས་འདི་འདོད་གྱུར་པ། དེ་དང་བདག་བཤེས་ཡིན་ཞེ་ན། ཐམས་ཅད་རང་གི་ལུས་འདོད་པས། དེ་ལ་བདག་གོ་ཅིས་མི་དགའ་ཟེར། ད་ཨ་ནེམ་ཅིག་གི་ནང་ཁོངས་ནང་ལུ་ཕན་གནོད་མི་ཤེས་པས་ཞེན་པར་མི་རིགས་ཟེར་མི་གི་ས་བཅད་ཀྱི་དོན་དག་དེ་སྟོནམ་མས། ད་ཡ་བདག་གིས་འདི་ལྟར་བཅངས་པ་ཟེར་ག་ལས་རང་གིས་ནམ་ར་འབད་རུང་བཞེས་སྒོ་ཆུང་ཀུ་ཅིག་ཐོབ་རུང་ལུས་ལུ་བྱིན། ཆུ་འབད་རུང་ལུས་ལུ་བྱིན། བཟའ་ནི་འཐུང་ནི་གྱོན་ནི་ག་ར་ལུས་ལུ་བྱིན། ལེགས་ཤོམ་ཡོད་ཚད་ཐམས་ཅད་ལུས་ལུ་བྱིན། དེ་ལས་མི་གཞན་གྱི་ལུས་ལུ་ཡང་སྐྱོན་བརྗོད་འབད་མ་བཅུག་པར་རྒྱབ་རྩ་འཐེན་ཞིནམ་ལས་ཏེ་ལུས་ཀྱི་དོན་ལུ་འབད་ཞིནམ་ལས་ཏེ་རང་གི་ལུས་འདི་ཏེ་ཨ་ནེ་སྦེ་འབད་ཞིནམ་ལས་བྱམས་སྐྱོང་ཅིག་གི་ཐོག་ལས་སྦེ་ཏེ་སྐྱོང་བ་འབད་དོ་བ་སྨོ། ང་བཅས་ཀྱིས་བྱམས་པ་དང་བརྩེ་བའི་གི་ཐོག་ལས་ང་བཅས་ར་གི་ལུས་འདི་སྐྱོང་དོ་བ་དེ་སྨོ་ཤ་ན། བདག་གིས་འདི་ལྟར་བཅངས་པ་ཟེར་ཨ་ནེ་སྦེ་ཏེ་ད་ལུས་འདི་ག་དེ་སྦེ་སྐྱོང་སྟེ་གི་འབད་སོ་ཅི་རུང་ད། དེ་བཟུམ་སྦེ་བརྒྱ་ཡི་སྲོག་གིས་ཟོས་ཀྱང་རུང་ཟེར་ག་ལས། ད་ཤི་ཚར་བའི་གི་མཐའ་མ་དེ་ལུ་ང་བཅས་ར་གི་ལུས་འདི་ཕར་བྱ་རྒོད་འདི་ཚུ་གིས་བཟའ་སྟེ་གི་འབད་སོ་ཅི་རུང་འདྲ། ཁྱི་སྤྱང་ཨ་མོ་འདི་ཚུ་གིས་བཟའ་སྟེ་འབད་སོ་ཅི་རུང་འདྲ། ཆགས་མེད་ཞེ་སྡང་ཡོད་མིན་ན་ཟེར་ག་ལས། ལུས་ཀྱི་ལུས་ལུ་ཡང་ཏེ་ཆགས་པ་ཡང་འབད་མི་ཤེས་ཟེརཝ་མས། ཞེ་སྡང་ཡང་འབད་མི་ཤེས་ཟེརཝ་མས། དཔེར་ན་རང་གི་ལུས་ལུ་ལེགས་ཤོམ་འབདཝ་མས་ཟེར་མནོ་སྟེ་གི་སྦེ་ཏེ་ལུས་ཀྱིས་རང་ལུ་ཆགས་པ་ཡང་འབད་མི་ཤེས། བྱ་རྒོད་དང་ཨ་མོ་ཁྱི་སྤྱང་འདི་ཚུ་གིས་ལུས་འདི་ལུ་ཡང་སོ་བཏབ་སྟེ་བཟའཝ་མས་ཟེར་མནོ་སྟེ་གི་སྦེ་ལུས་ཀྱིས་ཙིགཔ་ཡང་ཟ་མི་ཤེས་ཟེརཝ་མས། ཨ་ནི་ཆགས་མེད་ཞེ་སྡང་ཡོད་མིན་ན། ཅི་སྟེ་དེ་ལ་ཆགས་པར་བྱེད། ག་ཅི་སྦེ་ཨ་ནི་ལུས་འདི་ལུ་ཡང་ཆགས་པ་དང་ཞེན་པ་ག་ཅི་སྦེ་འབད་དགོཔ་སྨོ། ཕན་གནོད་ག་ཅི་མི་ཤེས་པས་མེན་ན་ཟེར། ལེགས་ཤོམ་འབད་བ་ཅིན་ལེགས་ཤོམ་འབདཝ་མས་ཟེར་མི་ཤེས་པས། ཟོགཔ་འབད་བ་ཅིན་ཟོགཔ་འབདཝ་མས་ཟེར་མི་ཤེས་པས། ད་ཨ་ནི་བེམ་པོ་གི་གཟུགས་འདི་ལུ་ཡང་ཆགས་པ་དང་ཞེན་པ་ག་ཅི་སྦེ་འབད་དགོཔ་སྨོ། འབད་མི་དགོ་གསུངསམ་མས། དེ་བཟུམ་སྦེ་ད་རུང་ཡང་འཕྲོ་མཐུད་དེ། གང་ཞིག་སྨོད་པས་ཁྲོ་བ་དང་། གང་ཞིག་བསྟོད་པས་མགུ་འགྱུར་བ། གལ་ཏེ་དེ་ཉིད་ཤེས་མེད་ན། བདག་གིས་གང་གིས་ངལ་བ་བྱ། ཟེར་ག་ལས། ད་དཔེར་ན། མི་གཞན་གཅིག་གིས་རང་ལུས་ལུ་ཡང་སྨད་ར་རྐྱབ་ད་ལུ་ལུས་ཀྱི་རྒྱབ་ལས་འཐེན་ཏེ་གི་སྦེ་རང་གི་སེམས་དེ་གནམ་མེད་ས་མེད་ཀྱི་ཙིགཔ་ཟ་ནི་དང་། དེ་བཟུམ་སྦེ་མི་གཞན་གྱིས་རང་གི་ལུས་ལུ་ཡང་ཁྱོད་འཇའ་རིསམོ་འདུག་སྲ་རིསམོ་འདུག་གཟུགས་བྱད་འདུག་ཟེར་བསྟོད་པ་ཅིག་རྐྱབ་འོངམ་ད་ལུ་ད་ལུས་ཀྱིས་དགའ་བ་ཡང་འབད་མི་ཤེས་པས་ཟེར། ཨ་ནི་བསྟོད་པ་རྐྱབ་རུང་རྐྱབ་སྨད་ར་རྐྱབ་རུང་རྐྱབ། ག་དེ་སྦེ་འབད་དེ་གི་འབད་སོ་ཅི་རུང་། གལ་ཏེ་དེ་ཉིད་ཤེས་མེད་ན། གལ་སྲིད་ག་དེམ་ཅིག་སྦེ་ཨ་ནི་བཟུམ་ཁྱོད་ཀྱིས་འབད་མི་དེ་ལུས་ཀྱིས་མ་ཤེསཔ་འདྲཝ་བཟུམ་ཅིག་འབད་བ་ཅིན། བདག་གིས་གང་གིས་ངལ་བ་བྱ་ཟེར་ག་ལས། རང་གིས་ཟེརཝ་མས། གང་གིས་ངལ་བ་བྱ། ལུས་ག་ཅི་གི་དོན་དུ་ལུ། ཏེ་ཁྱོད་གནམ་མེད་ས་མེད་ཀྱི་དཀའཝ་སྤྱད། ག་ཅི་སྦེ་འབད་དགོཔ་སྨོ། ག་གི་དོན་ལུ་འབད་ནི་སྨོ། འབད་དགོཔ་མིན་འདུག་མེན་ན་ཟེརཝ་མས། མི་གཞན་གྱིས་རང་ལུ། ཏེ་ད་སྨད་ར་ཅིག་རྐྱབ་ད་ལུ། དེ་གི་དོན་ལུ་ཁྱོད་ཙིགཔ་ཟ་རུང་འདྲ། དེ་ཡང་ལུས་ཀྱིས་མི་ཤེས་པས་ཟེརཝ་མས། དེ་ལས་མི་གཞན་གཅིག་གིས་རང་ལུ་ཡང་རང་གི་ལུས་ལུ་ཡང་འཇའ་རིསམོ་སྲ་རིསམོ་འདུག་ཟེར་བསྟོད་པ་རྐྱབ་ད་ལུ་སེམས་ཁྱོད་དགའ་སྟེ་གི་འབད་སོ་ཅི་རུང་དེ་ཡང་ལུས་ཀྱིས་མི་ཤེས་པས་ཟེརཝ་མས། ད་ཨ་ནི་འབདཝ་ད་ལུ་བདག་གིས་གང་གིས་ངལ་བ་བྱ་ཟེར་ག་ལས་རང་གི་ལུས་གང་གི་དོན་དུ་ལུས་ག་ཅི་ཟེར་མི་གི་དོན་དུ་ལུ་ཁྱོད་དེ་ཚུན་ཚོད་ཀྱི་དཀའཝ་སྤྱད་འུ་སྡུག་སྟེ་གི་འབད་འབད་དེ་གི་ག་ཅི་ཁུངས་འདུག་ཕན་ཐོགས་མིན་འདུག་མེན་ན་ཟེརཝ་མས། འོང་ཡ། ད་ཨ་ནི་སྦེ་གསུངམ་ད་ལུ་ད་རུང་མི་ང་བཅས་བཟུམ་དེ་ཚུ་གིས་རྒྱལ་སྲས་ཆེན་པོ་ཞི་བ་ལྷ་ལུ་ཡང་ལན་ག་ཅི་ཞུཝ་སྨོ་ཟེར་བ་ཅིན། གང་ཞིག་ལུས་འདི་འདོད་གྱུར་པ། དེ་དང་བདག་བཤེས་ཡིན་ཞེ་ན་ཟེར་ག་ལས། ད་ང་བཅས་བཟུམ་ཅིག་གིས་ཞུཝ་མས། ལུས་འདི་ང་ལུ་ཨིན་ཅི་མིན་ཅི་དགོ། ག་ཅི་སྦེ་ཟེརཝ་ད་ལུ། ལུས་དང་སེམས་ང་བཅས་གཉིས་ ཨ་མའི་གི་མངལ་ནས་སྐྱེ་བ་ནས་བཟུང་སྟེ་ཏེ་ཆ་རོགས་ཡིན་ན་མེན་ན་མཛའ་བཤེས་མཆོག་ཏུ་གྱུར་པ་ཅིག་ཨིན། དེ་འབདཝ་ལུ་བརྟེན་ཏེ་གིས་སྦེ་ང་ལུ་ནམ་ར་འབད་རུང་ལུས་ཟེར་མི་འདི་དགོ་ཟེར་དེ་སྦེ་སླབ་པ་ཅིན་གསུངམ་མས། གང་ཞིག་ལུས་འདི་འདོད་གྱུར་པ། དེ་དང་བདག་བཤེས་ཡིན་ཞེ་ན་ཟེར་ག་ལས་ད་ཤེས་པ་ང་དང་གྲོགས་པོ་ཆ་རོགས་ཨིན་ཟེར་དེ་སྦེ་མནོ་བསམ་བཏང་པ་ཅིན་དེ་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་གིས་ལན་ག་ཅི་སྤྲོདཔ་སྨོ། ཐམས་ཅད་རང་གི་ལུས་འདོད་པས། དེ་ལ་བདག་གོ་ཅིས་མི་དགའ། དེ་འབད་བ་ཅིན་སེམས་ཅན་ཡོད་ཚད་ཐམས་ཅད་ག་ར་རང་རང་གི་ལུས་འདི་འདོདཔ་མས། ཨ་ནི་འབད་བ་ཅིན་དེ་ལ་བདག་གོ་ཅིས་མི་དགའ། ཨ་ནི་འབདཝ་ད་ལུ་སེམས་ཅན་གཞན་གྱི་ལུས་འདི་ལུ་ཡང་ཁྱོད་ག་ཅི་སྦེ་མ་དགའཝ་སྨོ། ཏེ་དགའ་དགོ་པས་མེན་ན། ལུས་ཨིན་པ་གཅིག་མཚུངས་ཨིན་པས། འདོད་པ་ནི་ག་ར་གཅིག་མཚུངས་ཨིན་པས། ད་ཨ་ནི་འབདཝ་ད་ཁྱོད་ར་གི་ལུས་འདི་ལུ་ཆགས་པ་ཞེན་པ་སྦེ་གཞན་གྱི་ལུས་འདི་ལུ་ཡང་ཆགས་པ་དང་ཞེན་པ་ག་ནི་ཡང་མ་འབད་བར་སྦེ་སྣང་མེད་སྦེ་བཀོ་བཞག་མི་འདི་མི་བཏུབ་པས་མེན་ན་གསུངམ་མས། ད་ཁྱོད་ལུས་དང་སེམས་ཁྱོད་གཉིས་ཆ་རོགས་ཨིན་ཟེར་མནོ་བསམ་བཏང་པ་ཅིན་སེམས་ཅན་ཐམས་ཅད་ག་ར་རང་རང་གི་ལུས་ལུ་འདོདཔ་མས། ཏེ་རོགས་ཀྱི་ལུས་འདི་ལུ་ཡང་ཁྱོད་ད་མ་བཏུབ་པའི་ལཱ་སྦེ་རང་གི་ལུས་འདི་གནམ་མེད་ས་མེད་བདག་འཛིན་སྦེ་ད་ཨ་ནི་བཟུམ་འདི་མི་བཏུབ་པས་མེན་ན་གསུངམ་མས། ད་ཨ་ནི་འབདཝ་ད་ལུ་དོན་ངོ་མ་འདི་ག་ཅི་གསུངམ་སྨོ། བདག་གཞན་བརྗེ་བ་བདག་གཞན་མཉམ་པ་ད་ཨ་ནི་འབད་དགོ་ཟེར་སྟོནམ་མས། འོ་ཡ། ད་ཨ་ནེམ་ཅིག་གིས་ཕན་གནོད་མི་ཤེས་པས་ཞེན་པར་མི་རིགས་པ་ཟེར་མི་འདི་ཞུ་ཚར་ཡི། ད་གཉིས་པ་གཞན་དུ་བཟུང་བའི་ཚུལ་གསུངས། ད་ང་བཅས་ར་གི་ལུས་འདི་ཆོས་གཞན་ཅིག་ལུ་བཟུང་དགོ་གསུངམ་མས་ད། དེ་བས་བདག་གིས་ཆགས་མེད་པར། འགྲོ་ལ་ཕན་ཕྱིར་ལུས་བཏང་བྱ། དེས་ན་འདི་ལ་ཉེས་མང་ཡང་། ལས་ཀྱིས་གཅེས་བཞིན་གཟུང་བར་བྱ། རྒྱུ་མཚན་དེ་འབད་ནི་འདི་གིས་གསུངམ་མས། བདག་གིས་ཆགས་མེད་པར་ཟེར་ལ་སེམས་རང་གིས་ཆགས་པ་དང་ཞེན་པ་ག་ཅི་མེད་པའི་གི་ཐོག་ལས་འགྲོ་ལ་ཕན་ཕྱིར་ལུས་བཏང་བྱ། སེམས་ཅན་ཐམས་ཅད་ལུ་ཡང་ཕན་པའི་གི་ཆེད་དུ་རང་གི་ལུས་འདི་བཏང་དགོ་གསུངམ་མས། ད་སེམས་ཅན་ཐམས་ཅད་ལུ་ཕན་པའི་ཆེད་དུ་ལུས་འདི་བཏང་དགོ་ཟེརཝ་ད་ལུ་བཏུབ་བཟུམ་སྦེ་བཏང་ཟེར་བའི་དོན་དག་མེན། སེམས་ཅན་ཐམས་ཅད་ཀྱི་ཆེད་དུ་རང་གི་ལུས་འདི་གཡོག་བཀོལ་ཞིནམ་ལས་སེམས་ཅན་ཕ་རོལ་པོའི་གི་དོན་འདི་སྒྲུབ་འགྱོ་དགོ་གསུངམ་མས། ད་སེམས་ཅན་ཐམས་ཅད་ཀྱི་ལུས་འདི་དོན་འདི་སྒྲུབ་འགྱོཝ་ད་ལུ་གཙོ་བོ་ག་ཅི་སྒྲུབ་ནི་སྨོ། བདག་གཞན་མཉམ་པ་བདག་གཞན་བརྗེ་བ། ཕ་རོལ་ཏུ་ཕྱིན་པ་དྲུག་གི་སྤྱོད་པའི་གི་ཐོག་ལས་རང་གི་ལུས་འདི་གཞན་ཕ་རོལ་པོ་ལུ་བཏང་ཞིནམ་ལས་ཏེ་དེ་སྦེ་འབད་ནི་གསུངམ་མས། དེས་ན་འདི་ལ་ཉེས་མང་ཡང་། ལས་ཀྱིས་གཅེས་བཞིན་གཟུང་བར་བྱ། རྒྱུ་མཚན་དེ་འབད་ནི་དེ་གིས་འདི་ལ་ཉེས་མང་ཡང་ཟེར་རང་གི་ལུས་འདི་ལུ་ཡང་ཏེ་གཞན་ཕ་རོལ་པོ་ལུ་བཏངམ་ད་ལུ་ཉེས་པ་སྐྱོན་དཀའཝ་ག་དེ་སྦེ་སྤྱོད་དེ་གི་འབད་སོ་ཅི་རུང་ལས་ཀྱིས་གཅེས་བཞིན་གཟུང་བར་བྱ། རང་གི་ལུས་འདི་ལཱ་འབད་ནི་གི་ལག་ཆ་བཟུམ་ཅིག་ཨིན་ཟེར་མནོ་བསམ་བཏང་ཞིནམ་ལས་ཏེ་ཨ་ནི་ལཱ་འདི་བཀོལ་དགོ། ལུས་འདི་ལཱ་བཀོལ་དགོ་གསུངམ་མས། དཔེར་ན་ཤིང་ཅིག་བཏུབ་པ་ཅིན་ཤིང་བཏུབ་ནི་གི་ཅ་ལ་འདི་ག་ཅི་དགོཔ་སྨོ། སྟ་རེ་འདི་དགོ་པས་དོ་སྨོ། ད་ཨ་ནི་ད་ཤིང་བཏུབ་ད་ལུ་སྟ་རེ་འདི་ཤིང་བཏུབ་ནི་གི་ཨིན་ཟེར་མནོ་བསམ་བཏང་སྟེ་གི་སྦེ་ཤིང་བཏུབ་ད་ལུ་སྟ་རེ་འདི་གཡོག་བཀོལ་དོ་བཟུམ་སྦེ་ང་བཅས་ར་གི་ལུས་འདི་ཡང་གཞན་ཕ་རོལ་ཏུ་སྒྲུབ་པའི་གི་ལཱ་འབད་ནི་གི་ལག་ཆ་ཅིག་བཟུམ་སྦེ་མནོ་བསམ་བཏང་ཞིནམ་ལས་ཏེ་རང་གི་ལུས་འདི་ལཱ་བཀོལ་དགོ་ཟེར་གསུངམ་མས། ད་ཨ་ནི་འབད་བ་ཅིན་ཏེ་རང་གི་ལུས་ལུ་ཡང་དཀའ་ངལ་མི་འབྱུང་གསུངམ་མས། འོ་ཡ། ད་ཨ་ནེམ་ཅིག་གིས་བདག་གཞན་བརྗེ་བ་ཟེར་མི་འདི་ཞུ་ཚརཝ་ཨིན། མདོར་ན་བདག་གཞན་བརྗེ་བ་ཟེར་མི་གི་དོན་དག་འདི་ག་ཅི་སླབ་སྨོ། རང་ལུ་བདེ་བ་དང་ལྡན་པའི་གི་ལུས་འདི་གཞན་ལུ་བཏང་ནི་དང་གཞན་སྡུག་བསྔལ་དང་བཅས་པའི་གི་ལུས་འདི་རང་གིས་ཚུར་བླངས་ཞིནམ་ལས་གཞན་དོན་དུ་སྒྲུབ་འགྱོ་དགོ་ཟེར་ད་ཨ་ནི་གསུངམ་མས་ད། འོ་ཡ། ད་གསུམ་པ་ཐུན་མོང་གི་བྱ་བ་བཤད་པ། ད་བདག་གཞན་མཉམ་པ་དང་བདག་གཞན་བརྗེ་བ་ཐུན་མོང་གི་ལཱ་འདི་ག་ཅི་ཨིན་ན་དེ་སྟོན་ནི་ཨིན་པས། དེ་བཤད་པར་བྱ་བ་དེ་ལ་ཡང་སྒྲིབ་པ་བསལ་བ་དང་གཉེན་པོ་ལ་འབད་པ་རྣམ་པ་གཉིས་འདུག། དང་པོ་སྒྲིབ་པ་བསལ་བ་དེ་ཨིན་པས། དེ་བས་བྱིས་པའི་སྤྱོད་པའི་མཆོག། བདག་གིས་མཁས་པའི་རྗེས་བསྙེགས་ཏེ། བག་ཡོད་གཏམ་ནི་དྲན་བྱས་ནས། གཉིད་དང་རྨུགས་པ་བཟློག་པར་བྱ། ད་ཨ་ནི་འབདཝ་ད་ལུ་ད་རྒྱུ་མཚན་དེ་འབད་ནི་དེ་གིས་བྱིས་པའི་སྤྱོད་པ་མཆོག་ཟེར་ག་ལ། ད་སྐྱེ་བ་ནས་བཟུང་སྟེ་ད་ལྟ་གི་བར་ན་ལུ་བྱིས་པ་སོ་སོ་སྐྱེ་བོ་གི་སྤྱོད་པ། ད་རང་དོན་ཡིད་བྱེད་ཀྱི་བསམ་པ་ཀུན་ནས་བསླངས་ཞིནམ་ལས་འབད་བཞག་པའི་གི་ལཱ། ད་ཨ་ནེམ་ཅིག་གིས་བཏུབ་ཅི་ཟེརཝ་མས། བྱིས་པའི་སྤྱོད་པའི་མཆོག་ཟེར་ག་ལ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་གིས་རང་དོན་གྱི་ལཱ་འདི་འབད་འབདཝ་གིས་བཏུབ་ར་བཏུབ་ཅི། ད་ཨ་ནེམ་ཅིག་སྦེ་ཆོག་ཤེས་ཅིག་འབད་ཞིནམ་ལས་མཚམས་བཞག་ནི་ཟེརཝ་མས། ད་ག་ཅི་འབད་དགོཔ་སྨོ་ཟེརཝ་ད་བདག་གིས་མཁས་པའི་རྗེས་བསྙེགས་ཏེ། ད་དུས་འདི་ནས་བཟུང་སྟེ་ང་གིས་སྐྱེས་བུ་དམ་པ་མཁས་པ་དེ་ཚུ་གི་རྗེས་སུ་འབྲང་ཞིནམ་ལས་བག་ཡོད་གཏམ་ནི་དྲན་བྱས་ནས། དེ་ཡང་ལེའུ་བཞི་པ་དང་ལེའུ་བདུན་པ་དེ་ཚུ་གི་ནང་ན་ལུ་གསུངས་བཞག་པའི་གི་བག་ཡོད་ཀྱི་གཏམ་འདི་དུས་རྒྱུན་དུ་རང་གི་སེམས་ལུ་དྲན་ཞིནམ་ལས་གཉིད་དང་རྨུགས་པ་བཟློག་པར་བྱ་ཟེར་ག་ལ། མ་རིག་གཏི་མུག་པའི་གི་གཉིད་དང་དེ་ལས་སེམས་རྨུགས་པ་དེ་ཚུ་ཕར་བཟློག་ཞིནམ་ལས་ གཞན་དོན་གྱི་ལཱ་དེ་འབད་ནི་ཟེར། ད་རྨུགས་པ་ཟེར་མི་དེ་ག་ཅི་སླབ་སྨོ། ཐོམ་ཐོམ་སྦེ་སྡོད་ནི། རེ་ཅིག་སྐབས་ང་བཅས་ར་གི་ལུས་ཀྱིས་ག་ནི་ལཱ་འབད་མ་ཚུགས་པར་གནམ་མེད་ས་མེད་ཀྱི་ཉོབ་ཏོ། དེ་ལས་སེམས་འབད་རུང་གནམ་མེད་ས་མེད་ཨིང་སྐད་ནང་འབད་བ་ཅིན་བོ་རིང་ཐོན་ཏེ་གི་སྦེ་ལཱ་ག་ནི་འབད་མ་བཏུབ་པར་སྡོད་ནི་ཅིག། ད་ཨ་ནི་གི་དེ་ཚུ་ག་ར་བསལ་ཞིནམ་ལས་ད་གཞན་དོན་གྱི་ལཱ་དེ་འབད་དགོ་གསུངས་མས། འོ་ཡ། ད་ཨ་ནེམ་ཅིག་གིས་སྒྲིབ་པ་བསལ་བ། ད་གཉེན་པོ་ལ་འབད་པ། སྒྲིབ་པ་བསལ་བའི་གི་གཉེན་པོ་ལུ་ཡང་ད་འབད་བརྩོན་འབད་དགོ་གསུངས་མས། རྒྱལ་སྲས་ཐུགས་རྗེ་ཆེ་རྣམས་ལྟར། རིག་པའི་སེམས་ནི་གཟུང་བྱ་སྟེ། ཉིན་མཚན་ཆད་པར་མ་འབད་ན། བདག་གི་སྡུག་བསྔལ་ནམ་མཐར་ཕྱིན། ད་གཉེན་པོ་ལུ་འབད་འོངམ་ད་ལུ་འབད་ཐངས་དེ་ག་བཟུམ་ཅིག་འབད་དགོཔ་སྨོ་ཟེར་ན། རྒྱལ་སྲས་ཐུགས་རྗེ་ཆེ་རྣམས་ལྟར། རྒྱལ་བའི་གི་སྲས་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས། དེ་བཟུམ་སྦེ་གི་ཉེ་བའི་སྲས་ཆེན་བརྒྱད། ཨ་ནི་ཁོང་བཟུམ་སྦེ་གསུངས་མས། ཐུགས་རྗེ་ཆེ་རྣམས་ལྟར། རྒྱལ་བའི་སྲས་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས། རྗེ་བཙུན་འཇམ་པའི་དབྱངས། དེ་བཟུམ་སྦེ་རྗེ་བཙུན་སྒྲོལ་མ། ད་ཨ་ནི་ཁོང་བཟུམ་སྦེ་གསུངས་མས། རིག་པའི་སེམས་ནི་གཟུང་བྱ་སྟེ། རིག་པའི་ཟེར་མི་ད་ལྟོ་རིག་པ་ཟེར་མི་དེ་ག་ལུ་གོ་དགོཔ་སྨོ། གཉེན་པོ་དགེ་བ་དེ་ལུ་གོ་ནི། གཉེན་པོ། སྡིག་པ་སྤང་བའི་གི་གཉེན་པོ་དགེ་བ། ཨ་ནི་གཉེན་པོ་གི་སེམས་དེ་རང་གི་གཟུགས་ལུ་ཡང་ག་ཅི་ལོ་རང་གིས་ཉམས་སུ་བླང་ཞིནམ་ལས་སེམས། གཉེན་པོའི་སེམས་ནི་གཟུང་བྱ་སྟེ། རིག་པའི་སེམས་ནི་གཟུང་བྱ་ཟེར་བ་ཅིན་ཏེ་གཉེན་པོ་དེ་ལུ་ཡང་དགེ་བ་སྒྲུབ་འགྱོཝ་ད་ལུ་ཏེ་རང་ལུ་དཀའ་ངལ་ག་དེ་སྦེ་བྱུང་སྟེ་གི་འབད་ས་དེ་ལུ་ཡང་སྲན་སེམས་བཟོད་སེམས་ལྡན་པའི་གི་ཐོག་ལས་དེ་ལས་ཉིན་མཚན་ཆད་པར་མ་འབད་ན་ཟེར་ག་ལས། ཉིན་དང་མཚན་མོ་ཆད་པར་ཟེར་བ་ཅིན་རྟག་ཏུ་ཟེར་བའི་དོན་དག་ཨིན། ཆད་ཟེར་མི་དེ་ཨ་རྟག་ར་ཟེར་བའི་དོན་དག་ཨིན། བརྡ་རྙིང་ཨིན་མས་པ། བརྡ་རྙིང་། ཆད་པ་ཟེར་བ་ཅིན་རྟག་ཏུ་ཟེར་བའི་དོན་དག་ཨིན། ད་ཨ་ནི་ཉིན་མོ་དང་མཚན་མོ་དུས་ཨ་རྟག་ར་ད་ཨ་ནི་བཟུམ་མ་འབད་དོ་བཟུམ་ཅིག་འབད་བ་ཅིན་བདག་གི་སྡུག་བསྔལ་ནམ་མཐར་ཕྱིན་ཟེར་ག་ལས། ང་གི་ཁམས་གསུམ་འཁོར་བའི་གི་སྡུག་བསྔལ་དེ་ལས་ཡང་དུས་ནམ་ཟེར་མི་དེ་མཐར་ཕྱིན་ནི་སྨོ། མཐར་མི་འཁྱོལ་ནི་ཨིན་པས། དེ་འབདཝ་ལུ་བརྟེན་ཏེ་ཉིན་དང་མཚན་མོ་དབྱེ་བ་མེད་པར་དུས་ཨ་རྟག་ར་གཉེན་པོ་དགེ་བའི་གི་ལཱ་དེ་འབད་དེ་གི་སྦེ་འགྱོ་ནི་གསུངས་མས། དེ་ཡང་ག་བཟུམ་སྦེ་རྒྱལ་བའི་སྲས་ཐུགས་རྗེ་ཆེན་པོ་ཁོང་ཆ་ཁྱབ་ཀྱིས་འབད་དོ་བཟུམ་སྦེ་ད་ཨ་ནི་སྦེ་འབད་དགོ་ཟེར་གསུངས་མས། ཨ་ནི་སྦེ་འབད་ད་དོ་བཟུམ་འབད་བ་ཅིན་ནམ་ཞིག་གི་ཚེ་རང་ཉིད་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཞིནམ་ལས་གཞན་དོན་གྱི་ལཱ་དེ་སྒྲུབ་ཚུགས་གསུངས་མས། ཡ། ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་ཀུན་རྫོབ་བྱང་ཆུབ་ཀྱི་སེམས་ཟེར་མི་དེ་ཞུ་ཚརཝ་ཨིན། ད་གསུམ་པ་དོན་དམ་བྱང་ཆུབ་ཀྱི་སེམས་ཟེར་མི་དེ་སྒོམ་ཚུལ་དེ་བཤདཔ་མས། དེ་བས་སྒྲིབ་པ་བསལ་བའི་ཕྱིར། ལོག་པའི་ལམ་ལས་སེམས་ལེན་ཏེ། ཡང་དག་དམིགས་ལ་རྟག་པར་ཡང་། བདག་གིས་མཉམ་པར་བཞག་པར་བྱ། ད་ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་དོན་དམ་བྱང་ཆུབ་ཀྱི་སེམས་སྒོམ་ཐངས་དེ་བཤདཔ་མས། དེ་བས་རྒྱུ་མཚན་དེ་འབད་ནི་དེ་གིས་ད་གོང་ལུ་བཤད་པའི་གི་རྒྱུ་མཚན་དེ་འབད་ནི་དེ་གིས་སྒྲིབ་པ་བསལ་བའི་ཕྱིར་ཟེར་བ་ཅིན་ད་སྒྲིབ་པ་འདི་ལུ་གཉིས་ཡོདཔ་སྨོ། ཉོན་མོངས་པའི་གི་སྒྲིབ་པ་དང་ཤེས་བྱའི་གི་སྒྲིབ་པ་ཟེར། ཨ་ནི་སྒྲིབ་པ་བསལ་བའི་སྒྲིབ་པ་གཉིས་དེ་ཕར་བསལ་བའི་གི་དོན་དུ་ལུ་བསལ་བའི་ཕྱིར་ཟེར་བ། སྒྲིབ་པ་གཉིས་བསལ་བའི་གི་དོན་དུ་ལུ་ལོག་པའི་ལམ་ལས་སེམས་ལེན་ཏེ། ཨ་ནི་ཕྱིན་ཅི་ལོག་པའི་གི་ལམ་ལས་རང་གི་སེམས་འདི་ཚུར་ཁ་ཕྱོགས་ཞིནམ་ལས་སེམས་ལེན་ཏེ་ཟེར་བ་ཅིན་རང་གི་སེམས་འདི་ཚུར་བསྒྱུར་ཞིནམ་ལས། ད་ལོག་པའི་ལམ་ལས་སེམས་བསྒྱུར་འོང་བ་ཅིན་བཟང་པོའི་གི་ལམ་ལུ་ཡར་བཏང་། ཕ་རོལ་ཏུ་ཕྱིན་པ་དྲུག་གི་ལམ་ལུ་ཡར་ཁ་ཕྱོགས་ཞིནམ་ལས་ཡང་དག་དམིགས་ལ་རྟག་པར་ཡང་ཟེར་བ་ཅིན་ཡང་དག་པའི་གི་དམིགས་པ། ཡང་དག་པའི་དམིགས་པ་འདི་ག་ཅི་སྨོ། དགེ་བའི་གི་དམིགས་པ་འདི། ཨ་ནི་དགེ་བའི་གི་དམིགས་པ་ལུ་ཡང་རྩེ་གཅིག་ཏུ་རང་གི་སེམས་འདི་བཞག་ཞིནམ་ལས་རྟག་པར་ཡང་དུས་ཨ་རྟག་ར་བདག་གིས་མཉམ་པར་བཞག་པར་བྱ། དུས་ཨ་རྟག་ར་རང་གིས་རང་གི་སེམས་འདི་དགེ་བའི་གི་དམིགས་པའི་གི་ཐོག་ལུ་དམིགས་པ་ཡང་དག་པ་དགེ་བའི་གི་དམིགས་པའི་གི་ཐོག་ལུ་རྩེ་གཅིག་ཏུ་མཉམ་པར་བཞག་དགོ་གསུངས་མས། མཉམ་པར་བཞག་པར་བྱ། ཨ་ནི་སྦེ་འབད་ནི་གསུངས་མས་ད། ད་ཨ་ནེམ་ཅིག་གིས་ཏེ་དོན་དམ་བྱང་ཆུབ་ཀྱི་སེམས་སྒོམ་ཚུལ་དེ་བཤད་པས། དེ་ལས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས་བསམ་གཏན་བསྟན་པ་ཞེས་བྱ་བ་སྟེ་ལེའུ་བརྒྱད་པའོ། ད་བྱང་ཆུབ་སེམས་དཔའི་གི་སྤྱོད་པ་ཕ་རོལ་ཏུ་ཕྱིན་པ་དྲུག་ལུ་འཇུག་པའི་གི་ཚུལ་སྟོན་པའི་གི་གཞུང་སྤྱོད་འཇུག་ཆེན་པོ་དེ་ལ་ལེའུ་10ཡོད་པའི་གི་གྲས་ལས་བསམ་གཏན་བསྟན་པ། ཏེ་ད་བསམ་གཏན་བསྟན་པ་ཞེས་བྱ་བ་སྟེ་བསམ་གཏན་བསྟན་པའི་གི་ལེའུ་ཨིན། ལེའུ་བརྒྱད་པ་དེ་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་གསུངས་མས་ད། འོ་ཡ། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ལེའུ་བརྒྱད་པ་བསམ་གཏན་གྱི་ལེའུ་དེ་ཏེ་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ད་མདོར་ན་བསམ་གཏན་གྱི་ལེའུ་གི་ནང་ན་ལུ་དོན་དག་རྡོག་རྡོག་རིལ་རིལ་དེ་ག་ཅི་བསྟན་ནུག་སྨོ་ཟེར་བ་ཅིན། རང་གི་སེམས་དེ་དགེ་བའི་གི་དམིགས་པའི་གི་ཐོག་ལུ་རྩེ་གཅིག་ཏུ་བཞག་དགོ། ད་འདི་བཞག་ནི་གི་དོན་ལུ་ཐབས་ཤེས་དེ་ག་དེ་འབད་དགོཔ་སྨོ་ཟེརཝ་ད་ལུ། རང་གི་ལུས་གཡེང་བ་དང་སེམས་གཡེང་བ་གཉིས་སྤང་ཞིནམ་ལས་འགྱོ་དགོ། ད་ལུས་གཡེང་བ་དང་སེམས་གཡེང་བ་དེ་ཡང་སྤངམ་ད་ལུ་ག་ཅི་གི་ཐོག་ལུ་སྤང་དགོཔ་སྨོ་ཟེརཝ་ད་ལུ། གཉེན་པོ་ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས་གཉིས་ཀྱིས་སྤང་ཞིནམ་ལས། དེ་ལས་རང་གི་སེམས་དེ་དགེ་བའི་གི་དམིགས་པའི་གི་ཐོག་ལུ་བཞག་དགོ་ཟེར། དོན་དག་རྡོག་རྡོག་རིལ་རིལ་ཨ་ནི་སྟོན་པས་ཟེར་ཞུ་ནི། བསམ་གཏན་གྱི་ལེའུ་གི་ནང་ན་ལུ་དོན་དག་རྡོག་རྡོག་རིལ་རིལ་དེ་ཨ་ནི་སྟོན་པས། རང་གི་སེམས་དེ་དུས་རྒྱུན་དུ་ཨ་རྟག་ར་དགེ་བའི་གི་དམིགས་པའི་ཐོག་ལུ་བཞག་དགོ་ཟེར། ད་དེ་བཞགཔ་ད་ལུ་བཞག་ཐངས་དེ་ག་དེ་སྨོ་ཟེརཝ་ད་ལུ་རང་གི་ལུས་གཡེང་བ་དང་སེམས་གཡེང་བ་གཉིས་དེ་སྤང་དགོ། ད་དེ་སྤངམ་ད་ལུ་སྤང་པའི་གི་གཉེན་པོ་དེ་ག་སྨོ་ཟེརཝ་ད་ལུ་དེ་ཀུན་རྫོབ་བྱང་ཆུབ་ཀྱི་སེམས་དང་དོན་དམ་བྱང་ཆུབ་ཀྱི་སེམས། ད་ཀུན་རྫོབ་བྱང་ཆུབ་ཀྱི་སེམས་དེ་ག་སྨོ་ཟེརཝ་ད་ལུ་བདག་གཞན་མཉམ་པ་དང་བདག་གཞན་བརྗེ་བ། ད་ཨ་ནི་སྦེ་འབད་ཞིནམ་ལས་དེ་ལུས་གཡེང་བ་དང་སེམས་གཡེང་བ་དེ་ཚུ་ག་ར་སྤང་ཞིནམ་ལས་དེ་ལས་རང་གི་སེམས་དེ་དགེ་བའི་གི་དམིགས་པའི་གི་ཐོག་ལུ་བཞག་དགོ། མདོར་ན་ཉིན་མཚན་དུས་དྲུག་དབྱེ་བ་མེདཔ་འབད་ཞིནམ་ལས་རང་གི་སེམས་དེ་དགེ་བའི་གི་ཕྱོགས་ལུ་བཏང་ཞིནམ་ལས་རང་གི་ལུས་ཡང་དགེ་བའི་གི་ཕྱོགས་ལུ་བཏང་ད་པ་ཅིན་ཏེ་བསམ་གཏན་གྱི་ལེའུ་དེ་དོན་དག་དེ་ཁྱོད་ར་ལུ་ཚང་པས་ཟེར་ན་ཡང་འདྲ། བསམ་གཏན་གྱི་ཕ་རོལ་ཏུ་ཕྱིན་པའི་གི་དོན་དག་དེ་ཁྱོད་ར་ཚང་པས་ཟེར་ན་ཡང་འདྲ། བསམ་གཏན་ཕར་ཕྱིན་ཉམས་སུ་ལེན་པས་ཟེར་ན་ཡང་ཨ་ནི་ཨིན་ཟེར་ཞུ་ནི་ཡ། ད་ཨ་ནེམ་ཅིག་གིས་ད་བསམ་གཏན་གྱི་ཕར་ཕྱིན་དེ་མཇུག་བསྡུ་ཚར་ཡི་ཟེར་ཞུ་ནི། ད་ནངས་པ་ལས་ད་དགུ་པ་ཤེས་རབ་ཀྱི་ལེའུ་དེ་ཏེ་མ་མཇུག་བསྡུ་ག་ཅི་ལུ་འགོ་བཙུགས་སྦེ་ཕུལ་ནི་ཟེར་ཞུ་དོ། འོ་ཡ་ད་ད་རེས་ཨ་ནེམ་ཅིག་སྦེ་མཇུག་བསྡུ་ཡི། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་